ཨོ་ཁེ། ཊེ་ལར་ཨིན། ཨ་ནཱ་ཏེ་ཕྱི་ཁ་འབད་བ་ཅིན་ཨ་ཙི་ཅིག་ཧིང་སངས་ས་འདུག། པདྨ་རྡོ་རྗེ་ཊེ་ལར་ཨིན། ལགས་སོ། དང་པ་ར་ད་ཨ་ནི་ཅིག་ཨ་ནི་ང་བཅས་ར་བཀྲ་ཤིས་བེངཀ་ནང་གི་ཏེ་ལགས་སོ། སི་ཨི་ཨོ་གི་ཨིན་པས་ཟེར་ཞུ་ནི་ལགས། བཀྲ་ཤིས་བེངཀ། ལགས་སོ། ལགས་སོ། བཀྲ་ཤིས་བེངཀ་གི་སི་ཨི་ཨོ་ལུ་བཀའ་དྲིན་ཆེ་ཟེར། ང་ལུ་ཨ་ནི་གསོལ་རས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ་ཟེར་ཞུ་ནི་ཨིན། ཨ་ནི་འདི་ད་རེས་ནངས་པ་ངེའི་ཀི་དེབ་ཅིག་བཙོ་མི་འདི་ཨ་ནི་ཨིན་པས། ལགས་སོ། ཀི་དེབ། ལགས་སོ། ལགས་སོ། སྐུ་གཟུགས་བཟང་པོ་ལགས། ཏེ་ད་རིས་ལས་རིམ་འདི་ཏེ་མ་ང་ར་ཨ་རྟག་ཏེ་ང་བཅས་ར་གཅིན་སྙི་ནད་གཞི་གི་དོན་ལས་ཕུལ་མི་འདི་ཏེ་ད་རིས་ནཱ་ཨ་པདྨ་རྡོ་རྗེ་ཏེ་ཁོ་ར་གི་ནཱ་པདྨ་རྡོ་རྗེ་ཊེ་ལ་རིང་སེན་ཊར་ནང་ཏེ་ཨ་ནཱ་བཅར་འོང་ཡི་ཟེར་ཞུ་ནི་ལགས། ཏེ་ཞུ་བཞིན་དུ་ཏེ་ཁོ་ར་གིས་གསན་འབདཝ་ད་ལུ་ཏེ་ད་རིས་ཏེ་ཨ་པདྨ་ཆེ་དང་གཅིག་ཁར་ཏེ་ཨ་པདྨ་དང་གཅིག་ཁར་དྲི་བ་དྲིས་ལན་ཅིག་ཏེ་ཞུ་ནི་སྦེ་ཨིན་ཟེར་ཞུ་ནི་ལགས། ལགས་སོ། ཏེ་ད་ང་ར་སྤྱིར་བཏང་ད་ལུ་ཏེ་ཨ་པདྨ་རྡོ་རྗེ་ཁོ་དང་གཅིག་ཁར་ལུ་ཏེ་ཆེ་འདི་གིས་ཏེ་ད་རིས་ལས་འབདཝ་ད་ལུ་ཟླ་ངོ་ལྔ་ལྷགཔ་ཅིག་ཡར་སོ་ཡི། ཨ་ནེམ་ཅིག་དེ་ཅིག་འགྱོ་འགྱོ་གི་ཅིག་རེ་འདུག་ཟེར་ཞུ་ནི་ལགས། ཏེ་དང་ཞག་ཁོ་ར་གཅིན་སྙི་ནད་གཞི་འདི་ཡར་མཐོ་སུ་ཅིག་ཧ་ལམ་500་600་གི་ཡོད་པའི་གི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་དེ་གིས་ཏེ་ད་རིས་ག་དེ་སྦེ་ར་འགྱོ་ཡི་ག། དེ་གིས་ག་དེ་སྦེ་ར་ཕན་ཐོགས་ཡི་ག། ད་དེའི་སྐོར་ལས་ཏེ་དྲི་བ་དྲིས་ལན་ཅིག་འབད་བ་ཏེ་ནཱ་ཨ་པདྨ་རྡོ་རྗེ་གིས་ཏེ་ཁོ་ར་གི་ནཱ་ཊེ་ལ་རིང་གི་ཚོང་ཁང་ནང་ལུ་ཏེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ཏེ་ལགས་སོ། ཏེ་ད་རིས་ཨ་པདྨ་རྡོ་རྗེ་ཏེ་ད་རིས་འབད་བའི་སྒང་ལས་ཏེ་གཟུགས་ཁམས་འདི་ཚུ་ག་དེ་སྦེ་ཡོདཔ་ཨིན་ན། ཏེ་འདི་དང་འདྲཝ་སྦེ་གཅིན་སྙི་ནད་གཞི་གི་སྐོར་ལས་སྔོན་མ་ག་དེ་སྦེ་སྡོད་ཡི་ག། ད་རིས་ནངས་པ་ག་དེ་སྦེ་ཡོདཔ་ཨིན་ན། ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། ད་ང་གིས་སྔོན་མ་འབད་བ་ཅིན་ཏེ་སྨན་ཁང་ནང་ལུ་ཅེཀ་རྐྱབ་པར་འགྱོ། ཏེ་སྨན་ཁང་ནང་ལས་ཏེ་ཌོག་ཊར་འདི་ཚུ་ཅེཀ་གནང་ཨ་ནི་བཟུམ་སྦེ་འབདཝ་ད་སྔོན་མ་སྔོན་མ་ར་འདི་འདི་མེད་ལགས། ཡོདཔ་ཅིག་གནམ་ལོ་2009 10 ལས་ཚུར་ད་ལུ་ཏེ་དེ་ལས་ང་གཟུགས་ཁ་ལུ་ཁོ་ར་གི་ནད་གཞི་འདུག་ཟེར། ཏེ་དེ་ལས་ཌོག་ཊར་གྱིས་གསུངས་ཏེ་དེ་ལས་ཁྲག་ཤེད་འདུག། ཁོ་ར་ནད་གཞི་འདུག། ཏེ་སྨན་ཟ་དགོ་པས་ཟེར། ཏེ་སྔོན་མ་སྨན་ཕུད་རྡོག་ཅིག་འབད་མི་ཅིག་གནང་ཡི་ལགས། ཀབ་ཆུང་ཀུ་ཅིག་འབད་མི་ཅིག་གནང་། ཏེ་དེ་ལས་ལོག་ཤུལ་ཡུདཔ་ཅིག་ཁ་ལས་ཏེ་དེ་བཟུམ་སྦེ་གི་ད་སླབ་རྒྱབ་ཅིག་མེད་ག་ཡང་མེད། ཏེ་འབད་ཞིནམ་ལས་ཏེ་རང་གིས་ད་ག་ཐོབ་ཟ། ཏེ་ག་ཐོབ་འཐུང་འབད་སྒང་ལས་ཏེ་དེ་ལས་ཐེངས་ཀྱི་ཡར་འཛེགས་འགྱོ་འབད་སྒང་ལས་ཏེ་དེ་ལས་དྲོ་པ་ཅིག་ཕྱི་རུ་ཅིག་ཟ་ནི་གི་ཨ་ནི་སྦེ་སྨན་དྲོ་པ་ཅིག་ཕྱི་རུ་ཅིག་ཟ་ནི་གི་ཏེ་ལགས། ཏེ་དེ་ལས་ཨ་ནི་ཁྲག་ཤེད་ཀྱི་སྨན་འདི་ཟ་སྟེ་ཡོད་པའི་ཤུལ་ལས་ཏེ་ལོག་ད་རུང་ལོ་ལྷགཔ་ཅིག་འགྱོ་སྒང་ལས་ཏེ་དེ་ལས་གཉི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 ས་ཟ་དགོ་པས། དྲོ་པ་གཉིས་ཏེ་ཕྱི་རུ་གཉིས་ཟ་དགོ་པས། སྨན་ཨ་ནི་སྦེ་མས་ལགས། ཏེ་ཁྲག་ཤེད་ཀྱི་འདི་དྲོ་པ་གཅིག་ཕྱི་རུ་གཅིག། དེ་ལས་ཌའི་བི་ཊིསི་གི་གུ་རམ་གྱི་ནད་གཞི་གི་འདི་ཏེ་དྲོ་པ་གཉིས་ཕྱི་རུ་གཉིས་ཟ་དགོ་པས། ཏེ་ཨ་ནི་བཟུམ་ཟ་འབད་སྒང་ལས་ཏེ་ཁྲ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 ེ་ཏེ་གནམ་མེད་ས་མེད་ཨ་ནི་ཁྲག་ཤེད་ཡར་འཛེགས་འགྱོ་འབད་སྒང་ལས་ཏེ་དེ་ལས་ནཱ་ལས་སྨན་ཁང་ནང་ཨེམ་བུ་ལེནསི་གིས་ར་ཤོ་ཐེངས་གསུམ་འབག་ཡར་སོ་ཡི་ལགས། ཤོ་གསུམ་འབག་འགྱོ་འབད་འབད་ཏེ་ལོག་ཤུལ་ཡུདཔ་ཅིག་ཁ་ལས་ནཱ་དྲག་ཤོས་དང་མཇལ། ཏེ་དྲག་ཤོས་དང་ཆ་དྲི་བ་དྲིས་ལན་འབད། དྲག་ཤོས་ཀྱིས་ཨ་ནི་སླབ་བྱ་ཅིག་གནང་འབད་འབད་ཏེ་ཁ་སྲུང་འབད་ནི་གི་སྐོར་ལས་འགོ་བཙུགས་ཞིནམ་ད་ལས་ཏེ་སྨན་ཁང་ནང་མ་འགྱོ་ལགས། སྨན་ཁང་ནང་ལུ་འགྱོ་ཡང་མ་འགྱོ། ཏེ་སྨན་འདི་ཨ་ནི་བཟུམ་མའི་ཤུགས་ཅིག་ཟ་མ་དགོཔ་ཐོན་ཡི་ལགས། སྨན་འདི་མ་ཉོ་ཚུགས་འབད་འབད། ཏེ་དེ་ལས་ཟ་ནི་གི་ད་བཞེས་སྒོ་ཟ་ནི་ཨ་ནི་བཟུམ་འདི་ཚུ་འདི་ཏེ་ང་བཅས་ཀྱི་ཨ་ནི་ཆུམ་འདི་ཚུ་འབྲུ་སྣ་དགུ་པའི་ཅ་ལ་འདི་ཚུ་ག་ར་དྲག་ཤོས་ར་གིས་བཀའ་གནང་ཞིནམ་ལས་ཏེ་དེ་ལས་དེ་གུ་ནི་འབད་འབད་ཏེ་མང་ཤོས་ར་ཚོད་མི་སྲིད། ཏེ་མང་དང་ད་ཚིག་ཨ་ནི་ཚུ་ལོངས་སྤྱོད་འབད་འབད་སྒང་ལས་ཏེ་དེ་ལས་ཤ་སྦྲང་ཤིང་འབྲས་ཀྱི་རིགས་དང་འདི་ཚུ་ག་ནི་དྲག་ཤོས་མ་བཞེས་ཟེར་ཨ་ནི་མ་ཟ་ཟེར་གསུངས་ཞིནམ་ལས་ཏེ་ག་ནི་མ་ཟ་བར་ཏེ་ཨ་ནི་སྦེ་ཁ་སྲུང་འབད་དེ་ཡོད་ལགས། ད་ཨ་ནི་སྡོད་ཞིནམ་ལས་ད་ཁ་ཙ་ཚར་གཅིག་ཡར་ཅེཀ་རྐྱབ་འབད་འབདཝ་ད་ལུ་ཏེ་ནཱ་དྲག་ཤོས་ལུ་ཕུལ་མ་ཚུགས། ཨ་ནི་ང་300ནེམ་སྦེ་སྡོད་ནུག། ཧེ་མ་ཧེ་མ་གི་ནང་འདི་461ལགས། ཨ་ནི་ཅིག་སྦེ་འགྱོ་ཡི་ལགས། ཏེ་དེ་ལས་ལོག་ཤུལ་ཨ་ནི་ དྲག་ཤོས་དང་མཇལ་སྦེ་ཁ་སྲུང་འབད་ཞིནམ་ལས་ཏེ་351གུ་ཕབ་ཨིན་ལགས། ད་ཨ་ནི་འབད་སྒང་ལས་ད་ད་རིས་འབདཝ་ད་འདི་ཏེ་མར་ད་200ཨ་ནེམ་གུ་ཕབ་སྟེ་མཐོང་སྦེ་སྦེ་ཏེ་གཟུགས་འདི་ཏེ་ཨ་ཙི་ཅིག་ཡང་འཁྲུལ་འཁྲུལ་འགྱོ། ཏེ་དེ་ལས་ཁ་སྲུང་འདི་ཚུ་གིས་འབད་འབད་ཞིནམ་ལས་ཏེ་དེ་ལས་ཡར་སྨན་ཁང་ནང་འགྱོ་མ་དགོ། ཏེ་ཁྲག་ཤུགས་ཡང་མར་ཕབ་འོང་། ཏེ་གུ་རམ་ནད་གཞི་མར་ཕབ་འོང་སྦེ་སྦེ་ཏེ་ད་རིས་གཟུགས་ཁམས་ཨ་ཙི་ཅིག་བདེ་ཏོག་ཏོ་སྦེ་ཡོད་ཟེར་ཨ་ནི་སྦེ་ཞུ་ནི་ལགས། ཏེ་ཨ་ནི་མེན་པ་ཅིན་རང་གི་ལྟོ་འདི་རང་འབད་ཟ་དགོ་པས། རང་གི་ལཱ་འདི་རང་འབད་ཟ་དགོ་པས་ཟེར་ཨིན། ཏེ་དེ་ལས་ཁྲལ་ཁྲལ་ར་ཡར་སྨན་ཁང་ནང་འགྱོ། ཏེ་སྨན་ཁང་ནང་ལུ་ཡར་སྐབས་སྐབས་ཞག་རེ་ལུས་མྱོང་མས། སྐབས་སྐབས་ཉིནམ་རེ་སྡོད་སྦེ་ལུས་མྱོང་མས། ཏེ་ཨ་ནི་ཚུ་ཏེ་ནཱ་དྲག་ཤོས་ཀྱི་བསླབ་བྱ་འདི་ཉན། ཏེ་དེ་ལས་ཨ་ནི་ཚོད་བསྲེ་འདི་ཚུ་འབྲུ་སྣ་དགུ་པའི་གི་ཅ་ལ་གུ་ག་ནི་མ་ཟ་བར་བཞག་སྦེ་སྦེ་ལོག་ཁ་སྲུང་འབད་འབད་ཞིནམ་ལས་ཏེ་ད་རིས་གཟུགས་ཨ་ཙི་ཡང་འཁྲུལ་འཁྲུལ་སྦེ་གཟུགས་ཡང་བདེ་ཏོག་ཏོ་སྦེ་ཏེ་དེ་ལས་ད་དུས་ཅི་ད་ལྟོ་ཏེ་དྲུག་བདུན་ནི་ཅིག་གུ་ལས་ཕར་ཁ་བཏབ་ནི་འབད་དོ་ལགས། ཨ་ནེམ་ཅིག་ཁར་སྦེ་དྲག་ཤོས་དང་མཇལ་སྦེ་ཏེ་ཁྱོད་ར་གིས་གསུང་མི་དང་འཁྲིལ་སྦེ་སྦེ་འབད་ཞིནམ་ལས་ཏེ་གཟུགས་ཡང་ཨ་ཙི་བདེ་ཏོག་ཏོ་འདུག་ལགས། གཟུགས་ཡང་ཡང་ཡང་སྦེ་བདེ་བདེ་ཏོག་ཏོ་འདུག་ལགས། ལགས། ཏེ་ད་ལྟོ་ནཱ་ཏེ་ཨ་པདྨ་རྡོ་རྗེ་ཁོ་ར་གིས་གསུང་དོ་བཟུམ་འབད་བ་ཅིན་ཏེ་ང་དང་ཕྱེད་ཏེ་ངེ་གི་གཅིག་གཉིས་གཉིས་ཤིག་གི་ལམ་སྟོན་དང་འཁྲིལ་ཏེ་འབད་དེ་ཟླ་ངོ་དྲུག་དང་བདུན་དེ་ཅིག་ཡར་སོ་ཟེར་དེ་སྦེ་གསུངས་གནང་སྟེ་ཏེ་དེ་ནང་དོན་ཉིད་ལས་ཏེ་ཁོ་ར་ཡང་ད་རེས་ནངས་པ་གཟུགས་ཁམས་འདི་ཚུ་གནམ་མེད་ས་མེད་ཧིང་སངས་ས་འདི་ལྷག་པར་དུ་ཁོ་ར་གཟུགས་འདི་ཚུ་ག་ར་ཡང་ཁྲིག་ཁྲི་སྦེ་ཏེ་དེ་སྦེ་ཡར་སོ་སྟེ་སྦེ་གསུངས་ཏེ། ཏེ་དེ་དང་འདྲཝ་སྦེ་ཏེ་ཁོ་ར་ཁ་སྲུང་འདི་དང་འབད་དེ་འབད་རུང་ཏེ་ག་དེ་ད་ལྟོ་ལམ་དམ་སྦེ་ར་འབད་དོ་ཟེར་དེ་སྦེ་གསུངས་ཏེ་ཟེར་ཞུ་ནི། ད་ཁ་སྲུང་འདི་ཚུ་འདི་ལེགས་ཤོམ་སྦེ་ར་གནང་གནང་དོ་ཨིན་མས། ག་ཅི་སྨོ་ཟེར་གཅིན་སྙི་འདི་ཡང་མར་འབག་སྦེ་སོ་ནུག་པ་ལགས། ལགས། ཏེ་དེ་འབདཝ་ད་གཟུགས་ཀྱི་ལྗིད་འདི་ཚུ་ཏེ་ག་དེ་སྦེ་ཨིན་ན། ཏེ་གཟུགས་ཀྱི་ལྗིད་ཨ་ཙི་ཅིག་གཟུགས་ཀྱི་ཨ་ཙི་ཅིག་འབབ་ཚུགས་ག། ལྗིད་ཚད་འདི་ད་ཧེ་མ་དང་ཕྱདཔ་ད་འདི་ཨ་ཙི་ཅིག་དྲག་ལགས། ཧེ་མ་འབད་བ་ཅིན་ཡར་ལོང་མི་ཚུགས་པས་ཏེ། ད་ད་ལྟོ་ཨ་ཙི་ཅིག་མར་ལྗིད་ཚད་མར་བབས་འབད་ནི་འདི་གཟུགས་ཡང་འཁྲུལ་འཁྲུལ་འགྱོ་སྦེ་ཁ་སྲུང་འདི་ར་ནཱ་གི་བསླབ་བྱ་འདི་ནི་ཁ་སྲུང་འདི་ར་འབད་འབད་བ་ཅིན་འདི་ཏེ་ལོག་ཐབས་ཀྱི་འདི་དྲག་པས་ཟེར་ཞུ་ནི། ཏེ་ད་རེས་ནངས་པ་སྨན་ནི་གནམ་མེད་ས་མེད་ཟ་ནི་མེད། ཌའི་བི་ཊིསི་གི་སྨན་འདི་མར་ཕབ། ཏེ་དེ་ལས་བཞེས་སྒོ་འདི་ཚུ་ཟ་མ་བཏུབ་མི་གི་རིགས་མ་ཟ་ཟེར་གསུངས་མི་འདི་ག་ནི་མ་ཟ་བར་ར་ཨ་ནི་སྦེ་ཁ་སྲུང་འབད་དེ་ར་སྡོད་ཡི་ལགས། ཨ་ནི་འབད་ཞིནམ་ལས་ཏེ་ཨ་ཙི་ཚུ་ཁ་ཡང་འདི་དྲག་པས། གཟུགས་ཡང་འཁྲུལ་འཁྲུལ་སྦེ་ཏེ་ལཱ་འདི་ཚུ་ཡང་འབད་ཚུགས། ཏེ་ཡར་ལོང་ནི་ཨ་ཙི་ཅིག་ད་ཧེ་མ་དང་ཕྱདཔ་ད་ཨ་ཙི་ཅིག་ལོང་ཚུགས་པས། ལགས་སོ། མ་པ་ང་བཅས་ར་གཅིན་སྙི་ནད་གཞི་གི་ཐོག་ལས་གཙོ་བོ་འདི་ར་ཁ་སྲུང་ཨིན། ཁ་སྲུང་། གཅིན་སྙི་ནད་གཞི་འདི་ཏེ་ང་ཡང་ཡང་དུ་ཞུ་དོ་སྨན་འདི་གིས་རྩ་དང་སྤུ་ལས་ར་མི་ཕན་ཟེར། གཙོ་བོ་ར་ཁ་སྲུང་འདི་ར་ཏེ་ང་བཅས་ར་གིས་ཏེ་འདྲ་འདྲ་དམ་དམ་སྦེ་འབད་ཅིག་འབད་ཅིག་ཏེ་ད་ལྟོ་ནཱ་ཨ་པདྨ་རྡོ་རྗེ་གིས་ཁོ་ར་གིས་གསུངས་དོ་བཟུམ་སྦེ་འདི་གིས་ཏེ་ཐད་ཀར་དུ་ར་ཕན་ཟེར་ཞུ་ནི་ལགས། ད་མཇུག་ཏེ་ངེ་གི་དྲི་བ་ཅིག་ཏེ་ང་བཅས་ར་འབྲུག་གི་མི་སེར་འདི་ཚུ་ལུ་ཏེ་ནཱ་གི་ཁོངས་ལས་ཏེ་གཅིན་སྙི་གི་ནད་གཞི་དང་འབྲེལ་བ་ཡོད་མི་གི་གསུང་རུང་བཏུབ་ལགས། ཏེ་གཞན་ག་ཅི་གི་འབྲེལ་བ་ཡོད་དེ་ར་འབད་རུང་འདི་གི་བཀའ་སློབ་བཟང་པོ་ཅིག་ནཱ་གི་ཁོངས་ལས་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་ང་བཅས་ར་གི་སྤྱིར་བཏང་ང་བཅས་ར་ནད་གཞི་གཅིན་སྙི་གི་ནད་གཞི་ཡོད་མི་ཁྲག་ཤུགས་ཡོད་མི་འདི་ཚུ་ཏེ་གཙོ་གཙོ་འདི་ར་རང་གི་ཁ་སྲུང་དམ་དམ་འབད་དགོཔ་འདི་གཅིག་འདི་འདི་ར་གཙོ་ཆེ་ཟེར་ཞུ་ནི་ལགས། ཏེ་དེ་ལས་གཅིག་འདི་ཏེ་ལུས་སྦྱོང་འབད་ནི་འདི་ལུས་སྦྱོང་འབད་ཚུགས་པ་ཅིན་ཏེ་ལུས་སྦྱོང་གིས་གནམ་མེད་ས་མེད་ཕན་ཐོགས་པས་ཟེར་ཨ་ནི་སྦེ་ཞུ་ནི་ལགས། ཏེ་ང་བཅས་ར་སྤྱིར་བཏང་ག་ར་འབད་ས་ཅི་རུང་ཏེ་ང་འབད་མི་ཚུགས་པས། ང་གཅིན་སྙི་ནད་གཞི་ཡོད་ཟེར་སེམས་ཤི་སྟེ་མ་སྡོད་པར་ཏེ་རང་གི་སེམས་ཤུགས་འདི་རང་གིས་སྟོབས་ཆེ་སྟེ་གིས་སྦེ་འབད་བ་ཅིན་འབད་མ་ཚུགསཔ་འདི་མིན་འདུག་ཟེར་ཞུ་ནི་ལགས། ཏེ་ག་ཅི་ར་འབད་རུང་རང་གིས་ར་གཙོ་མི་གཙོ་རང་ཨིན་མས། རང་གིས་འབད་དགོ་པས། འབད་ཚུགས་པས། འབད་ར་ཚུགས་ར་ཚུགས་པས་ཟེར་ཨ་ནི་སྦེ་ཞུ་ནི་ལགས། ཏེ་ག་ར་ལུ་ཏེ་ད་ཨ་ནི་བཟུམ་སྦེ་ཏེ་ཁ་སྲུང་འདི་དམ་དམ་སྦེ་མཛད། འབད་ཞིནམ་ལས་ཏེ་གཟུགས་འདི་རང་གི་ལུས་སྦྱོང་འདི་སྤུས་དག་སྦེ་འབད་འབད་བ་ཅིན་ཏེ་ཨ་ནི་ར་དྲག་པས་ཟེར། ག་ར་ལུ་ཏེ་ཨ་ནི་སྦེ་མཛད་གནང་བ་ཅིན་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ་ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ག་ར་འབད་དེ་འབད་རུང་ཏེ་ནཱ་གཅིན་སྙི་ནད་གཞི་ཡོད་མི་འདི་ཚུ་གིས་ཏེ་ག་ར་ཁ་སྲུང་འདི་ར་དམ་དམ་མཛད་གནང་ཟེར་ཏེ་ནཱ་ལས་བཀའ་སློབ་བཟང་པོ་དེ་སྦེ་ར་གསུངས་གནང་དེས་ཟེར་ཞུ་ནི་ལགས། ཏེ་འདི་ཐད་རི་བ་རི་བདེན་ཟེར་ཞུ་ནི་ལགས། ཏེ་ག་ར་གིས་ཨིན་དེ་ར་འབད་རུང་གཅིན་སྙི་ནད་གཞི་ཡོད་པ་ཅིན་ཏེ་ཐད་ཀར་དུ་ཏེ་ཁ་སྲུང་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ལྷག་པར་དུ་ཏེ་ད་ལྟོ་ནཱ་ཨ་པདྨ་རྡོ་རྗེ་ཏེ་ཁྱོད་ར་གི་ནཱ་ཚོང་ཁང་ནང་འོང་སྦེ་ཏེ་ནཱ་གིས་ནཱ་དང་གཅིག་ཁར་དྲི་བ་དྲིས་ལན་འབད་ནི་གི་གོ་སྐབས་ཐོབ་མི་འདི་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། བཀའ་དྲིན།